ཏེ་ལེའུ་གཉིས་པ་ནི་སེམས་ཅན་སྟག་མོ་ལ་སྐུ་ལུས་སྦྱིན་པའི་གི་ལེའུ་འདི་ཨིན་པས། ད་ཨ་ནི་ག་མར་སྦེ་ཞུ་དགོ་ནི་མས་ཟེར་མནོ་བསམ་བཏང་དོ་ལགས། ད་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་རྒྱ་གར་འཕགས་པའི་ཡུལ་མགོན་མེད་ཟས་སྦྱིན་ཀུན་དགའ་ར་བ་ནང་མཉན་ཡོད་གྲོང་ཁྱེར་མཉན་ཡོད་ལུ་ཨིན་ལགས། ད་ཨ་ནི་ནང་བཞུགས་པའི་སྐབས་ལུ་ཉི་མ་སེརཝ་གི་དུས་ལུ་བབ་ད་ལུ་ད་ང་བཅས་ར་ནཱ་བཟུམ་སྦེ་ཏེ་དེ་ལས་རང་རང་སོ་སོ་གིས་འབད་བཞིན་ནི་གཉིད་ཚར་ཡང་མིན་འདུག། ད་ཅི་ཐབས་སྦེ་ཅིག་ཁར་སྦེ་འབད་དྲང་ནི་གི་དུས་ཚོད་མིན་འདུག། སེརཝ་འདི་བཞེས་རནམ་ད་གྲོང་ཁྱེར་ནང་པ་བསོད་སྙོམས་ལུ་བྱོན་ཏེ་གི་སྦེ་བསོད་སྙོམས་ལྷང་སྟེ་གི་སྦེ་བཞེས་དགོ་པས་པ། ད་ཨ་ནི་འབདཝ་ད་སངས་རྒྱས་དང་སངས་རྒྱས་ཀྱི་ཉེ་གནས་ཀུན་དགའ་བོ་རྣམ་པ་གཉིས་གྲོང་ཁྱེར་ལུ་བསོད་སྙོམས་ལུ་བྱོན་མི་གི་སྐབས་ལུ་ཏེ་གྲོང་ཁྱེར་དེ་ནང་ལུ་ད་ཨམ་རྒས་ཤོས་ཅིག་ལུ་བུ་གཉིས་ཡོདཔ་ཨིན་མས། ཏེ་ཁོང་གཉིས་རྟག་ཏུ་ར་རྟག་བུ་ར་ཨརཝ་རྐུ་སྟེ་ར་སྡོད་མི་ཅིག་ཨིན་མས། དེ་ལས་ཏེ་ཚར་གཅིག་འབདཝ་ད་ལུ་ཁོང་གཉིས་ཨརཝ་རྐུ་ད་དེ་ལས་འགྱོ་མ་ཚུགསཔ་ཅིག་ལས་ཏེ་སྦྱིན་བདག་དེ་གིས་བདའ་ཟུན་ཏེ་གི་སྦེ་ཏེ་ཁོང་གཉིས་ཏེ་སྦྱིན་བདག་དེ་གིས་འཁྱིད། ང་བཅས་འབད་བ་ཅིན་ཁྲིམས་ཁང་ལུ་བསྐྱལ། ཏེ་ཁྲིམས་ཁང་ལས་འབད་བའི་སྒང་ལས་ཁོང་གཉིས་ཀྱི་ཁྲིམས་འདི་ཏེ་བསད་ནི་ཁ་ཐུག་ཆི་ནུག། ཏེ་དེ་འབད་ནི་འདི་གིས་ད་ཨ་ནི་རུ་བསད་མི་གི་སྲོག་གཅོད་པ་དེ་ར་ཡོདཔ་ཨིན་པས། དེ་ཚུ་གི་ལག་པར་སྤྲོད་དེ་གི་སྦེ་དེ་ཚུ་གིས་འཁྱིད། ཏེ་བསད་སའི་གི་ས་གོ་ནང་ལུ་འཁྱིད་འགྱོ་བའི་སྐབས་ལུ་ཏེ་ཨའི་དེ་དེ་ལས་ཏེ་བུ་གཉིས་ལུ་བསད་མ་ཚུགས་པར་ཁོང་མ་ཕམ་གསུམ་གཅིག་ཁར་སྦེ་འགྱོཝ་ད་ལུ་ཐག་རིང་ས་ཅིག་ལས་ཏེ་སངས་རྒྱས་བཅོམ་ལྡན་འདས་བྱོན་ས་ཁོང་གསུམ་གྱིས་མཇལ་ཏེ་གི་སྦེ་ཏེ་དེ་ལས་སངས་རྒྱས་ལུ་ཕྱག་ཕུལ་ཏེ་གི་སྦེ་དེ་ལས་ད་ཨའི་དེ་གིས་སླབ་ཨིན་མས། ལྷ་ཡི་ནང་ན་ལས་ལྷ་མཆོག་ཏུ་གྱུར་པ་གཙོ་བོ། ཐུགས་བརྩེ་བ་ཆེན་པོ་གིས་སེམས་ཅན་རྣམས་ལུ་དུས་རྟག་བུ་གཟིགས་མི། སངས་རྒྱས་བཅོམ་ལྡན་འདས་ཁྱོད་ཀྱིས་ད་ངེ་གི་བུ་གཉིས་ད་ད་ལྟོ་ཡུདཔ་ཐེངས་ཅིག་སྲོག་ཁ་ལུ་ལྷོད་སོ་ཡི། ཨ་ནི་གི་སྲོག་སྐྱབས་ཅིག་མཛད་དགོ་ཟེར་ཐག་རིང་ས་ལས་ཕྱག་འཚལ་ཏེ་གི་སྦེ་དེ་ལས་གསོལཝ་བཏབ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་དེ་གསན། མངོན་ཤེས་ཀྱི་གནས་ཚུལ་འདི་ཚུ་དགོངས་ཞིནམ་ལས་ཏེ་ཐུགས་ཐུགས་རྗེ་ཆེན་པོའི་སྒོ་ལས་ཁོང་གཉིས་ཀྱི་སྲོག་སྐྱབས་ནི་གི་ཆེད་དུ་ལུ་སངས་རྒྱས་བཅོམ་ལྡན་འདས་ཀྱིས་ཁོ་རའི་གི་ཉན་ཐོས་ཀུན་དགའ་བོ་མཉན་ཡོད་ཀྱི་རྒྱལ་པོ་གསལ་རྒྱལ་བཞུགས་ས་ལུ་ད་ཁོང་གཉིས་ད་རིས་སྲོག་སྐྱབས་ཅིག་ག་དེ་སྦེ་ཨིན་རུང་ད་ངེའི་ངོ་སོ་ལུ་བརྟེན་ཏེ་གི་སྦེ་མཛད་གནང་ཟེར་ཞུ་བ་བཏངམ་ད་ཏེ་རྒྱལ་པོ་གིས་སངས་རྒྱས་ཀྱིས་གསུངས་དོ་བཟུམ་སྦེ་ར་དེ་ལས་ཏེ་ཁོང་གཉིས་ཏེ་དེ་ལས་སྲོག་ལུ་ཕོག་པའི་གི་ཁྲིམས་འདི་དེ་ལས་ཡང་ཆ་བཏང་ཡར་སོ་ནུག། དེ་ལས་ད་དེ་ལས་དེ་གི་གོ་སྐབས་འདི་ཐོབ་ཞིནམ་ལས་ཁོང་མ་ཕམ་གསུམ་གྱིས་སངས་རྒྱས་བཅོམ་ལྡན་འདས་ཀྱི་ཞབས་ས་ལུ་སོང་། ད་དེ་ལས་སངས་རྒྱས་ཀྱི་ཞབས་ལུ་ཕྱག་འཚལ་ཐལ་མོ་སྦྱར་ཏེ་གི་སྦེ་ད་ང་བཅས་ཚེ་དང་སྲོག་ཨ་ནེམ་ཅིག་ལྷག་འགྱོ་ལུས་མི་འདི་ཏེ་སངས་རྒྱས་ཁྱོད་རའི་གི་བཀའ་དྲིན་ཨིན། ལྷ་ཡི་ནང་ན་ལས་ལྷ་མཆོག་ཏུ་གྱུར་པ་གཙོ་བོ་ཁྱོད་ཀྱིས་ཐུགས་བརྩེ་བ་དགོངས་ཏེ་གི་སྦེ་ང་བཅས་ཀྱི་མི་ཚེ་ལྷག་འགྱོ་ཨ་ནེམ་ཅིག་ཡོད་མི་འདི་ཏེ་དེ་ལས་ཆོས་སྒོར་ཞུགས་ནི་ཡོདཔ་ཅིག་ད་དགེ་སློང་འཛུལ་ནི་ཡོདཔ་ཅིག་བཀའ་དྲིན་བསྐྱང་གནང་ཟེར་གསོལཝ་ད་ལུ་ཞུཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ཁོང་ཚེ་རབས་ཀྱི་ལས་ཀྱི་འབྲེལ་བ་བཟང་པོ་ཡོདཔ་མཁྱེན་ཏེ་གི་སྦེ་ཏེ་དེ་ལས་ཁོང་བུ་གཉིས་དང་ཨའི་དང་ད་སྦེ་དེ་ལས་ཏེ་རབ་ཏུ་བྱུང་ནིའི་ཐུགས་བཞེད་གནངམ་ད་ལུ་ཁོང་རའི་གི་དད་པ་འདི་གནམ་མེད་ས་མེད་ཀྱི་ཡིད་ཆེས་ཀྱི་དད་པ་བརྟན་ཏོག་ཏོ་ཡོདཔ་ལུ་བརྟེན་ཏེ་གི་སྦེ་མགུ་ཏོ་ཁ་གི་སྐྱ་ཡང་བཞུ་མ་དགོཔ་སྦེ་ཏེ་མགུ་ཏོ་ཡང་དེ་ལས་ཡར་རྡོག་རྡོག་སྦེ་འགྱོ། ཁ་གི་དེ་ལས་རྒྱཝ་དེ་སྦེ་ཡོད་མི་ཚུ་ཡང་དེ་ལས་ཕར་མེདཔ་སྦེ་འགྱོ། ཏེ་གཟུགས་ཁ་ལུ་ཡང་ཁོང་རའི་གི་གོ་ལ་གྱོན་ཡོད་མི་འདི་ཆོས་གོས་ལུ་བསྒྱུར་སྦེ་ད་ཨ་ནེ་སྦེ་བསྒྱུར་འབད་ཞིནམ་ལས་ཏེ་གནམ་མེད་ས་མེད་ཀྱི་ཅིག་དང་མ་འདྲ་བའི་གི་དད་པ་བརྟན་པོ་ཡོདཔ་ལུ་བརྟེན་ཏེ་གི་སྦེ་ཏེ་སངས་རྒྱས་ཀྱིས་ཁོང་གི་ཁ་སྨོ་བསམ་པའི་བྱེ་བྲག་དང་མཐུན་པའི་གི་སྒོ་ལས་ཆོས་འདི་ཚུ་རིམ་པ་བཞིན་དུ་དེ་ལས་སྟོན་འོང་མི་ག་ལས་ཏེ་ཆོས་ཀྱི་དོན་དག་འདི་ཚུ་ཏེ་ལེགས་ཤོམ་སྦེ་ཤེས་པ་ལུ་བརྟེན་ཏེ་གི་སྦེ་ཏེ་དེ་ལས་ཁོང་གཉིས་ཡུན་མ་རིངམ་དེ་ལས་ཏེ་ཁམས་གསུམ་འཁོར་བའི་སྡུག་བསྔལ་ལས་ གྲོལ་ཏེ་གི་སྦེ་དེ་ལས་ཁམས་གསུམ་འཁོར་བ་ལས་འདས་པའི་གི་འཕགས་པ་དགྲ་བཅོམ་པའི་གི་གོ་འཕང་ཐོབ་ཆི་ནུག། ཏེ་ཁོང་གི་ཨའི་དེ་ཏེ་ཆོས་ཞུ་སྟེ་གི་སྦེ་དེ་གི་བྱིན་རླབས་ལུ་བརྟེན་ཏེ་གི་སྦེ་ཏེ་ཕྱིར་མི་ལྡོག་པའི་གི་དེ་ལས་གོ་འཕང་ཐོབ་ཆི་ནུག། དེ་ལས་ཏེ་ཨ་ནི་གི་སྐབས་ལུ་སངས་རྒྱས་ཀྱི་ཉན་ཐོས་ཀུན་དགའ་བོ་གནམ་མེད་ས་མེད་ངོ་མཚར་ཆེ་ཡ་མཚན་ཆེ་སྟེ་གི་སྦེ་ཏེ་ད་སངས་རྒྱས་བཅོམ་ལྡན་འདས་དེ་འཇིག་རྟེན་གྱི་ཁམས་ནང་བྱོན་མི་འདི་འབདན་ག་དང་མ་འདྲ་བའི་གི་ཡོན་ཏན་དཔག་ཏུ་མེད་པ་ཅིག་འདུག། ད་ཁོང་མ་སྨད་གསུམ་འདི་ད་ལྟོ་ར་ཤི་ནི་ཁ་ཐུག་ཐོབ་སྟེ་ཏེ་ཤི་ནི་གི་སྲོག་ལས་སྐྱབས། ཚེ་འདི་གི་བདེ་བ་ཐོབ། ཡང་སངས་རྒྱས་ཀྱི་སྤྱན་སྔར་ལུ་རབ་ཏུ་བྱུང་ཆོས་ཞུ་བ་ལུ་བརྟེན་ཏེ་གི་སྦེ་ཏེ་མྱ་ངན་ལས་འདས་པའི་གི་གོ་འཕང་ཐོབ། ཚེ་འདི་དང་ཕྱི་མ་གཉིས་ཀྱི་དོན་འདི་དུས་ཚོད་ཆུང་ཀུ་ཅིག་ནང་ཨ་ནེམ་ཅིག་ཐོབ་འགྱོཝ་ཨིན་མས། སངས་རྒྱས་བཅོམ་ལྡན་འདས་ཀྱི་ཡོན་ཏན་དང་ཐུགས་རྗེ་ཟེར་མི་འདི་བསམ་གྱིས་མི་ཁྱབ་པ་ཨིན་མས་ཟེར་ཁོ་ར་ཐུགས་ཀྱི་ནང་ཁོ་ན་ལས་ཐུགས་རྗེ་གནང་སྟེ་གི་སྦེ་ཡ་མཚན་ཆེ་བཞུགསཔ་ད་ལུ་ཏེ་སངས་རྒྱས་ཀྱིས་མངོན་མཁྱེན་གྱིས་དགོངས་ཏེ་གི་སྦེ་དེ་ལས་སངས་རྒྱས་ཀྱིས་ཀུན་དགའ་བོ་ལུ་གསུངམ་ཨིན་མས། ད་ཁྱོད་དེ་ཡ་མཚན་ཆེ་མི་དགོ། ཁོང་མ་ཕམ་གསུམ་འདི་ང་སྐྱེ་བ་དང་ཚེ་རབས་མང་པོའི་བར་དུ་ལུ་སྐྱབས་འབད་དེ་གི་བདེ་བ་ལུ་བཀོད་བཀོདཔ་ཅིག་ཨིན། ད་དེའི་ནང་ཁོ་ན་ལས་ང་ཅིག་གསུངས་པ་ཅིན་ད་ཡ་ད་ལྟོ་གི་སྲོག་སྐྱབས་པ་གིས་མ་ཚད་པའི་གི་ཚེ་སྔོན་མ་གི་སྲོག་སྐྱབས་སྐྱབས། སྔོན་འདས་པའི་དུས་བསྐལ་པ་ཚད་མེད་གྲངས་མེད་པའི་གི་དུས་ནང་ལུ་དེ་ལས་ཁོང་མ་ཕམ་གསུམ་འདི་དེ་ལས་ང་གིས་སྲོག་ག་དེ་སྦེ་སྐྱབས་ཅི་ག་ཟེར་བ་ཅིན་འཛམ་བུ་གླིང་འདི་ནང་ལུ་རྒྱལ་པོ་ཤིང་རྟ་ཆེན་པོ་ཟེར་མི་གི་རྒྱལ་པོ་གནམ་མེད་ས་མེད་ཀྱི་སྟོབས་དང་མངའ་ཐང་བསམ་གྱིས་མི་ཁྱབ་པ་ཡོད་མི། ད་རྒྱལ་ཕྲན་5000ལ་དབང་བསྒྱུར་མི། ད་དེ་ལས་ཨ་ནེམ་ཅིག་ཡོད་པས་ཟེརཝ་ཨིན་མས། ད་ཨ་ནི་གི་སྐབས་འདི་ནང་ལུ་རྒྱལ་པོ་ལུ་དེ་ལས་སྲས་གསུམ་ཡོདཔ་མས། ད་རྒྱལ་པོ་སྦོམ་ཤོས་འདི་ལུ་སྒྲ་ཆེན་པོ་ཟེར་མཚན། འབྲིང་པོ་འདི་ལུ་ལྷ་ཆེན་པོ་ཟེར། ཆུང་ཤོས་འདི་ལུ་ཏེ་སེམས་ཅན་ཆེན་པོ་ཟེར། རྒྱལ་པོ་སྙིང་སྟོབས་ཆེན་པོ་ཟེར་ཞུཝ་ཨིན་མས། ཨ་ནི་ཡོདཔ་ཨིན་མས། ཁོང་གསུམ། ད་ཨ་ནི་གི་ནང་ཁོ་ན་ལས་སྲས་ཆུང་ཀུ་འདི་ཆུང་ཀུ་ག་ལས་ར་གཞན་དང་མ་འདྲ་བའི་ཐུགས་རྒྱུད་ལུ་བྱམས་པ་དང་སྙིང་རྗེ་ཆེ་ཏོག་ཏོ་སྦེ་ཡོད་པས་ཟེརཝ་ཨིན་མས། ད་ཨ་ནི་འབད་ནི་འདི་གིས་ཁོ་གིས་སེམས་ཅན་མཐོང་ཚད་ཅིག་ལུ་ཁོ་རའི་གི་བུ་བཟུམ་སྦེ་གི་བྱམས་པ་དང་བརྩེ་བ་བསྐྱེད་མཛད་མི་ཅིག་ཡོད་ཟེརཝ་མས་ཏེ། ད་ཨ་ནི་གི་སྐབས་ལུ་དེ་ལས་ད་རྒྱལ་པོ་ཤིང་རྟ་ཆེན་པོ་ཡབ་འདི་དང་བློན་པོ་རྒྱལ་པོའི་བཙུན་མོ་དང་བཅས་པ་སྲས་དང་བཅས་པ་ག་ར་དེ་ལས་ནགས་ཚལ་ནང་ཕར་ཁམས་སངས་བྱོན་བྱོནམ་ཨིན་མས། དེ་ལས་ཏེ་ནགས་ཚལ་ནང་ལྷོདཔ་ད་ལུ་དེ་ལས་སྲས་གསུམ་འདི་ཁོང་ར་གསུམ་སྤུན་ཆ་གསུམ་གཅིག་ཁར་འབད་ཞིན་ན་བྱ་ཁྱུང་ཁ་ཐུག་ལས་ཕར་སྦེ་དེ་ལས་བཤལ་བྱོནམ་ད་ལུ་ཏེ་དེ་ལས་སྟག་ཅིག་ཕྲུ་གུ་ཚར་ཏེ་གི་སྦེ་དེ་ལས་ཁོ་ར་བུ་གཉིས་དང་ཕྲུ་གུ་གཉིས་སྐྱེས་ཏེ་གི་སྦེ་ཏེ་དེ་ལས་ཨའི་འདི་གནམ་མེད་ས་མེད་ཀྱི་ཟུག་རྐྱབ། ད་དེ་ལས་ཞག་མང་པོའི་བར་དུ་ལུ་དེ་ལས་ཏེ་བཟའ་ནི་མ་ཐོབ། འཐུང་ནི་མ་ཐོབ་སྦེ་གནམ་མེད་ས་མེད་ཀྱི་ཟུག་རྐྱབ། ཏེ་དེ་ལས་ད་བཟའ་ནི་ར་ཟེར་རུང་གདོང་ཁ་འདི་དེ་ཁ་ལས་ཕྲུ་གུ་གཉིས་འདི་ཁར་ལྷོད་སྦེ་ཏེ་ཕྲུ་གུ་འདི་ཚུ་བཟའ་བཟའ་བཟའ་སྦེ་སྡོད་སྡོདཔ་ཨིན་མས། དེ་ལས་ད་ཨ་ནི་ཁོང་སྤུན་ཆ་གསུམ་གྱིས་མཐོང་ཞིན་ན་ཏེ་སྲས་ཆུང་ཤོས་འདི་གིས་ཨའོ་སྟག་འདི་སྦེ་གནམ་མེད་ས་མེད་ཀྱི་ལྟོཝ་བཀྱེས་སྡུག་བསྔལ་གནམ་མེད་ས་མེད་ཀྱི་ད་ཕོག་སྟེ་གི་སྦེ་འདུག་སྨ་རེ། ད་ད་ལྟོ་ར་ཤི་ནི་བཟུམ་སྦེ་འདུག། ད་རང་གི་བུ་ཡང་བཟའ་ནི་འབད་དེ་ཟེར་སླབ་མས། ཏེ་ཕོ་རྒནམ་གཉིས་ཀྱིས་སླབ་མས། ཨིན་མས་ཨིན་མས་ཟེར། ཏེ་ནུ་གཅུང་འདི་གིས་དེ་ལས་ཕོ་རྒནམ་གཉིས་ལུ་སླབ་ཨིན་མས། ཏེ་སྟག་འདི་བཞེས་སྒོ་ག་ཅི་ཟ་ཡི་ན་སྨོ་ཟེར་དྲིཝ་ད་ལུ་ཕོ་རྒནམ་གཉིས་ཀྱིས་ད་ལྟོ་ར་བསད་བསདཔ་དང་ད་ལྟོ་ར་ཤི་ཤི་ཡི་གི་ཤ་དང་ཁྲག་ད་དེ་ལས་དྲོན་མོ་ཚ་ཏོག་ཏོ་ཏེ་ཨ་ནི་བཟུམ་འདི་གིས་ཏེ་ཁོང་འགྲངས་ཁོག་པ་མ་གཏོགས་ཏེ་གཞན་འདི་ཁོང་གིས་མི་ཟ་ཟེར་སླབ་མས། ཏེ་དོ་རུང་ཁོང་གསུམ་ཨིན་མས། ང་བཅས་ར་འཇིག་རྟེན་གྱི་ཁམས་ནང་སྐྱེ་མི་གི་སྐྱེ་བོ་ག་ར་ཨིན་ཏེ་འབད་ས་ཅི་རུང་ཨ་ནི་བཟུམ་མའི་གི་དཀའ་ངལ་ཅིག་མཐོངམ་ད་ལུ་ཨ་ནི་བཟུམ་མའི་གི་དེ་ལས་དཀའ་ངལ་འདི་སེལ་ཚུགས་པའི་གི་མི་ཡོད་ག་སྨོ་ཟེར་གསུངམ་ད་ལུ་ཏེ་ཕོ་རྒནམ་གཉིས་ཀྱིས་གསུངམ་ཨིན་མས། ཨའོ་ད་དེ་འབདན་ཏེ་གནམ་མེད་ས་མེད་དཀོན་དྲགས་འོང་སྨ་རེ་ཟེར་སླབ་ཨིན་མས། ཏེ་དེ་ལས་ནུ་གཅུང་སེམས་ཅན་ཆེན་པོ་ཟེར་མི་གི་སྲས་ཆུང་ཤོས་འདི་གི་ཐུགས་ལུ་དེ་སྦེ་བཞེསཔ་ཨིན་མས། ཨའོ་ཨ་ནི་བཟུམ་མའི་གི་སྡུག་བསྔལ་ང་ཁམས་གསུམ་འཁོར་བ་འདི་ནང་ལུ་སྐྱེ་བ་དང་ཚེ་རབས་འཁོར་བ་ཐོག་མ་མེད་པ་ནས་ཡུན་རིང་པོའི་བར་དུ་འཁོར་ཏེ་གི་སྦེ་དེ་ལས་ལུས་དང་སྲོག་གྱངས་ཀྱིས་མ་ཆོདཔ་ཅིག་ཆུད་གསན་ཏེ་གི་སྦེ་འགྱོ་བའི་སྐབས་ལུ་ རེ་ཅིག་སྐབས་འདི་འདོད་ཆགས་ཀྱི་ཆེད་དུ་ལུ་ཏེ་དེ་ལས་ང་བཅས་ར་ད་གཟུགས་བློས་བཏང་གཟུགས་ཀྱི་ཏེ་སྡུག་བསྔལ་འདི་ཚུ་མྱོང་དགོ་པའི་གི་ཨ་ནི་བཟུམ་མའི་གི་དཀའ་ངལ། རེ་ཅིག་སྐབས་འདི་ཞེ་སྡང་གི་དབང་གིས། རེ་ཅིག་སྐབས་འདི་གཏི་མུག་གི་དབང་གིས། རེ་ཅིག་སྐབས་ཕྲག་དོག་དང་ང་རྒྱལ་དབང་གིས་ཨ་ནི་སྦེ་ལུས་འདི་ཆུད་ཟོས་བཏངམ་མ་གཏོགས་རང་གི་ལུས་འདི་གིས་བསོད་ནམས་བསག་ནི་གི་ལཱ་ཟེར་མི་འདི་རྩ་ལས་ར་འབད་མ་ཚུགས་པར་སྡོད་ནུག། ད་འབདན་ད་ང་ཨིན་ཅི་མིན་ཅི་ར་ད་རྟ་དམར་པོ་གསུམ་འདི་གི་སྲོག་སྐྱབས་ནི་གི་ཆེད་དུ་ལུ་ངེ་གི་ལུས་འདི་ད་རེས་འབདན་དུས་ན་ཡོདཔ་ཅིག་སྦེ་ཁོང་ལུ་སྦྱིན་པ་གཏང་དགོ་ནི་མས་ཟེར་ཐུགས་ཐག་བཅད་སྦེ་ནང་སེམས་གུ་ལས་ཐུགས་ཐག་བཅད་སྦེ་ཏེ་ཕོ་རྒནམ་གཉིས་དང་ལོག་འགྱོ་ཡི། ཁོང་འབདན་ནཱ་ལས་ཕར་ཨ་ཙི་ཙི་ཕར་ཏེ་ཅིག་ཁར་ལྷོདཔ་ད་ལུ་ཏེ་དེ་ལས་ནུ་གཅུང་འདི་གིས་སླབ་མས། ཁྱེད་ར་གཉིས་བྱོན་ཤིག། ང་དོན་དག་ཨ་ཙི་ཙི་ཡོད། ཨ་ནི་སྦེ་སྦེ་ད་ལྟོ་ར་ཐོན་འོང་ཟེར། ཏེ་ཕོ་རྒནམ་གཉིས་ཧེ་མ་འགྱོ། ཏེ་ཁོ་ནཱ་ལས་ཕར་སྦེ་འབད་ཞིནམ་ཏེ་རྟ་དམར་པོ་གསུམ་ཡོད་ས་ལུ་ཕར་བྱོན་ཏེ་གི་སྦེ་དེ་ལས་ཏེ་དེ་ལས་གཟུགས་ཁ་གི་གོ་ལ་བཤུབས་སྦེ་རྟ་ལུ་ཟ་བཅུག་ནི་སྦེ་ཏེ་རྟ་གི་སྦོ་ལོགས་ཁར་ཉལཝ་ད་ལུ་ཏེ་རྟ་དེ་ལས་ཏེ་ཟ་ནི་མེད་པར་ཞག་བདུན་ཡར་སོང་ཁ་གཅིག་ཁར་བཞག་སྟེ་གི་སྦེ་ཁ་ཡང་ཕྱེ་མ་ཚུགས་པར་ཏེ་ཁོ་ཟ་མ་ཚུགས་པར་སྡོདཔ་ད་ལུ་ཨའོ་དེ་སྦེ་མེན་མེན་མནོ། ཏེ་ཤིང་རྙོད་ཁལ་ཁལ་ཅིག་འཐུ་སྟེ་གི་སྦེ་སྐུ་གཟུགས་ཁ་ལས་ཁྲག་བཏོན། ཁྲག་འདི་རྟ་གི་ཁ་ལུ་དབུར། ད་ཨ་ནི་རྟ་གི་ལྕེ་བལྡག་ཁ་ཕྱེ་ཚུགསཔ་འགྱོ་སྦེ་ཞིནམ་ལས་ཏེ་རྟ་འདི་གིས་དེ་ལས་ཤ་ཧང་ཆུང་མེད་པར་ཟ་ད་ནུག། དེ་ལས་ཏེ་ཕོ་རྒནམ་གཉིསཔོ་འདི་གིས་ཕར་ལམ་ཁ་ལུ་ཁོ་སྒུག་སྡོདཔ་ད་ལུ་ཏེ་ཁོ་བྱོན་ནི་མེད་པར་ཝའི་ལོག་འོང་ནི་མིན་ནུག། ནཱ་ད་ཁོ་འོང་ནི་མིན་ནུག་ཟེར་མནོ་སྟེ་གི་སྦེ་ཏེ་ལོག་འཚོལ་བར་སོངམ་ད་ལུ་ཏེ་དེ་ལས་ཧེ་མ་ཁོ་ར་གིས་ཨ་ནི་བཟུམ་མའི་གི་ད་རྟ་འདི་གི་དཀའ་ངལ་སེལ་ནི་གི་ལོ་རྒྱུས་ཅིག་སླབ་ཡོད་པས། ཏེ་ཁོང་སྤུན་ཆ་གཉིས་ད་འབདན་ད་ག་དེ་ཅིག་འདི་སྦེ་ར་འབད་ད་འོང་མནོ། ཏེ་ལོག་མ་བདེ་བར་བྱོནམ་ད་ལུ་ཏེ་ཕར་སོང་མི་ག་ལས་ཏེ་དེ་ལས་རྟ་གིས་ཟ་སྟེ་གི་སྦེ་ཏེ་ཕར་རུ་ཏོ་དང་ར་ཀ་རོ་ཀ་ཚུ་མ་གཏོགས་དེ་ལས་མེདཔ་སྦེ་མཐོང་། ད་དེ་ལས་ཏེ་ཁོང་གཉིས་ཏེ་ནཱ་ར་ཚར་ཅིག་དེ་ལས་སྐད་ལས་ཤོར་ཏེ་གི་སྦེ་དྲན་མེད་ལུ་འོ་བརྒྱལ་སོ་ནུག། དེ་ལས་ཏེ་ད་ཨ་ནི་གི་དུས་ཚོད་འདི་ནང་ལུ་ཏེ་རྒྱལཔོ་དང་བཙུནམོ་གཉིས་ཕར་ནགས་ཚལ་ནང་བཞུགས་ཏེ་གི་སྦེ་བཙུནམོ་ཨ་ཙི་ཙི་གཉིད་གཟིམ་ད་འོང་ནི་མས། ཏེ་མོ་རའི་གི་གཉིད་ལམ་ནང་དེ་ལས་ཕུག་རོན་གསུམ་འབད་མི་ཅིག་འཕུར་འགྱོཝ་ད་ལུ་ཏེ་ཕུག་རོན་གྱི་ནང་ཁོག་ནང་གི་ཆུང་ཀུ་འདི་ཏེ་དེ་ལས་བྱ་ཟ་མི་གི་ཁྲ་ཟེར་སེམས་ཅན་ཨ་ནི་གིས་དེ་ལས་བཟུམ་ཏེ་དེ་ལས་འབག་འགྱོཝ་མཐོང་སྟེ་གི་སྦེ་ཏེ་དེ་ཅིག་བར་ན་བཙུནམོ་རྣམ་རྟོག་ལངས་གཉིད་སདཔ་ད་ལུ་ཏེ་དེ་ལས་རྒྱལ་པོ་ལུ་དེ་ལས་དེ་སྦེ་ཞུཝ་ཨིན་མས། ང་གིས་ལོ་རྒྱུས་གོ་དོ་བཟུམ་འབད་བ་ཅིན་བྱ་ཕུག་རོན་འདི་ཏེ་བུ་གི་བླ་ཨིན་ཟེར་སླབ་ཨིན་མས། ཏེ་ཕུག་རོན་གསུམ་གྱི་ནང་ཁོག་ནང་ལས་ཆུང་ཀུ་འདི་བྱ་ཁྲ་གིས་ད་དེ་ལས་འབག་འགྱོ་ས་བལྟ་བ་ཅིན་ངེ་གི་བུ་ཆུང་ཀུ་འདི་ལུ་སྟབས་མ་བདེཝ་ཅིག་ཐོན་ཐོནམ་བཟུམ་ཅིག་འདུག་ཟེར་དེ་ལས་ཏེ་རྣམ་རྟོག་ལངས། རྒྱལཔོ་དང་བློན་པོ་དང་ད་ཆ་རོགས་ཚུ་ག་ར་དེ་ལས་ནཱ་ལས་ཕར་ཚུར་སོངམ་ད་ལུ་སྲས་ཕོ་རྒནམ་གཉིས་ཕར་ལས་ཚུར་འོང་ས་མཐོང་སྟེ་གི་སྦེ་ཏེ་ནུ་གཅུང་ག་ཏེ་ཡར་སོཔ་ཟེར་དྲིཝ་ད་ཁོང་གཉིས་གནམ་མེད་ས་མེད་ངུ། ཏེ་དེ་ལས་དབུགས་ཁ་དྲིལ་དྲིལ་ས་ནི་སྦེ་ཡོད་ནི་འདི་ཏེ་སླབ་མ་ཚུགས་པར་དེ་ལས་ཨ་ཙི་ཙི་ཆ་ནི་སྦེ་སླབ་མ་ཚུགས་པར་ལུས། ཏེ་ལོག་ཅི་ར་དྲིས་ག་ལས་ཏེ་ངུ་ཡི་གི་སྐད་དང་བཅས་པའི་གི་སྒོ་ལས་དེ་ལས་ཏེ་ནུ་གཅུང་སྟག་གིས་ཟ་ད་ཡི་ཟེར་སླབ་ད་ལུ་ཏེ་དེ་དུས་གོ་བོ་ཅིག་ར་ཏེ་དེ་ལས་ཏེ་ཡབ་དང་ཡུམ་དང་ནཱ་ལས་ཕར་དྲན་མེད་ཀྱི་ཡར་སོ་ནུག། ད་དེ་ལས་ག་ར་གིས་ར་ཐབས་ཤེས་འབད་དེ་གི་སྦེ་དེ་ལས་ཏེ་ཡར་ལྷོང་སྟེ་གི་སྦེ་ཏེ་དེ་ལས་ཕར་སྟག་གི་ཚང་ནང་སོང་མི་ག་ལས་ཏེ་སྲས་སྟག་གིས་ཟ་ཟ་ཡི་གི་རུ་ཏོ་དང་ར་རོ་ཅིག་མ་གཏོགས་ག་ནི་མེད་པར་ཏེ་ཨ་ནི་ནང་ལུ་དེ་ལས་ཏེ་ཡབ་འདི་དང་ཡུམ་འདི་གཉིས་ཏེ་གནམ་མེད་ས་མེད་ཀྱི་དེ་ལས་ཏེ་ད་བཤུམ་དྲན་མེད་ཀྱི་ད་ཨ་ནི་བཟུམ་སྦེ་འབད་སྦེ་ཏེ་དེ་ལས་སྡུག་བསྔལ་དཔག་ཏུ་མེད་པ་མྱོང་སྟེ་གི་སྦེ་ཏེ་སྡུག་བསྔལ་མྱོང་སྡོད་པའི་གི་དུས་ཚོད་འདི་ནང་ལུ་དེ་ལས་ཏེ་རྒྱལ་པོ་སེམས་ཅན་ཆེན་པོ་འདི་ཁོ་སྟག་ལུ་སྐུ་ལུས་སྦྱིན་པ་བཏང་བ་ལུ་བརྟེན་ཏེ་གི་སྦེ་སྐད་ཅིག་མ་ཉིད་ལུ་དེ་ལས་ཡར་ཚེ་འཕོས་ཏེ་གི་སྦེ་ལྷ་ཡི་དགའ་ལྡན་གྱི་གནས་ནང་ལུ་སྐྱེས་ཆི་ནུག། དེ་ལས་ད་ཨ་ནི་ལྷ་ཡུལ་ལུ་སྐྱེ་མི་འདི་ཚུ་ལུ་ཏེ་དེ་ལས་ཁོང་ར་མངོན་ཤེས་འདུག་པ། ད་ཨ་ནི་མངོན་ཤེས་ཡོདཔ་ད་ལ་ལུ་ཅིག་གིས་ཡར་སྐྱེས་ཚརཝ་ཅིག་ང་ས་གོ་ག་ཏེ་ལས་ནཱ་ལྷ་ཡི་ལུས་ལུ་སྐྱེ་དགོཔ་ཨིན་ན། རྒྱུ་དགེ་བ་ག་ཅི་སྒྲུབ་ཞིན་ན་སྐྱེ་དགོཔ་ཨིན་ན་ད་ནི་ཤེས་པས་པ། ཏེ་ལ་ལུ་ཅིག་རོགས་ཀྱིས་བསྐུལ་མ་འབད་དགོ་པས། དེ་ལས་ཏེ་ཁོ་ཡང་དབང་པོ་གསལ་དྲགས་བྱང་ཆུབ་སེམས་དཔའ་འབད་ནི་འདི་གིས་དགེ་བ་ག་ཅི་སྒྲུབ་ཞིན་ན་ས་གོ་ག་ཏེ་ལས་སྐྱེ་དགོཔ་ཨིན་ན་བལྟཝ་ད་ལུ་ ད་ཨ་ནི་སྦེ་སྐུ་གཟུགས་སྟག་ལུ་སྦྱིན་པ་བཏང་བ་ལུ་བརྟེན་ཏེ་གི་སྦེ་ཏེ་སྦྱིན་པའི་གི་འབྲས་བུ་ལྷ་ཡི་དགའ་ལྡན་གྱི་གནས་ནང་ལུ་ལྷ་ཡི་བུ་ལུ་སྐྱེ་བ་ཨིན་པ་མཁྱེན། ད་ལྟོ་ར་ཁོ་རའི་གི་ཡབ་དང་ཡུམ་འདི་ཚུ་མ་གནམ་མེད་ས་མེད་ཀྱི་སྡུག་བསྔལ་དཔག་ཏུ་མེད་པ་མྱོང་ཡོདཔ་འདི་ཏེ་ཁོ་ར་གིས་གཟིགས་ཡོད་ནི་འདི་གིས་ཝའི་ང་དེ་སྦེ་སྡོད་པ་མི་བཏུབ་པས། ད་ལྟོ་ར་ངེའི་ཚ་གྱང་གིས་སྦེ་ངེའི་ཡབ་དང་ཡུམ་འདི་གཤགས་ཡང་གཤགས་འགྱོ་ནི་མས་ཟེར་བའི་གི་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་ལྷ་ཡི་འཁོར་དང་བཅས་པ་སྦེ་དེ་ལས་ཡར་ནམ་མཁའ་ལུ་བྱོན་ཏེ་གི་སྦེ་དེ་ལས་ཏེ་སྦྱིན་པ་བཏང་བའི་གི་ཕན་ཡོན་དེའི་ནང་ཁོངས་ནང་ལས་དེ་ལས་གཞན་གྱི་སྲོག་སྐྱབས་ཏེ་གི་སྦེ་རང་གི་ལུས་དང་སྲོག་སྦྱིན་པ་བཏང་པ་ཅིན་ཕན་ཡོན་དཔག་ཏུ་མེད་པ་ཡོད་པའི་གི་ཏེ་རྒྱུ་མཚན་འདི་ཚུ་ཡར་ལས་མར་རིམ་པ་བཞིན་དུ་གསུངམ་ད་ལུ་ཏེ་ཡབ་དང་ཡུམ་འདི་གིས་ཁྱོད་ག་ཨིན་སྨོ་ཟེར་དྲིཝ་ཨིན་མས། ཏེ་དེ་ལས་ཏེ་དེ་སྦེ་དྲིཝ་ད་ལུ་ཏེ་དེ་ལས་ཏེ་ཁོ་གིས་གསུངམ་ཨིན་མས། ང་ཁྱོད་ཀྱི་བུ་རྒྱལ་པོ་སྲས་སེམས་ཅན་ཆེན་པོ་ཨིན། ང་གིས་ལུས་སྟག་མོ་ལུ་སྦྱིན་པ་བཏང་བ་ལུ་བརྟེན་ཏེ་གི་སྦེ་དེའི་དགེ་བའི་གི་མཐུ་ལུ་བརྟེན་ཏེ་གི་སྦེ་དགའ་ལྡན་གྱི་ལྷ་ཡི་གནས་ནང་ལུ་ལྷ་ཡི་སྐྱེ་བ་ལེན་ཏེ་གི་སྦེ་ཡོད། ཨ་ནི་འབད་ནི་འདི་གིས་ང་གིས་ཁྱེད་གཉིས་དེ་བཟུམ་མའི་གི་སྡུག་བསྔལ་མ་འབད་ཟེར་ད་དེ་སྦེ་ཞུ་བ་ཨིན་ཟེརཝ་ད་དེ་ལས་ཏེ་ཁོང་གིས་ནཱ་ལས་དེ་སྦེ་གསུངམ་ཨིན་མས། ད་དེ་ལས་ཏེ་ཁྱོད་ཨ་ནི་བཟུམ་ཅིག་སེམས་ཅན་ལུ་བརྩེ་བ་བསྐྱེད་དེ་གི་སྦེ་བློ་སྟོབས་ཨ་ནེམ་ཅིག་བསྐྱེད་སྦྱིན་པ་བཏང་ནི་གི་སེམས་ཨ་ནི་སྦེ་ཡོད་པ་ཅིན་ང་བཅས་ཕ་མ་གཉིས་གཟུགས་ཁ་གི་ཤ་ག་ར་ཏེ་དེ་ལས་ཁམ་ཏོག་ཁམ་ཏོག་སྦེ་བཏོག་དོ་བཟུམ་མའི་གི་སྡུག་བསྔལ་དཔག་ཏུ་མེད་པ་ཅིག་མྱོང་བཅུག་མི་འདི་ཁྱོད་ལུ་སྙིང་རྗེ་མེདཔ་ཨིན་ན་ཟེར་ཏེ་ཨ་ནི་སྦེ་ཞུཝ་ད་ལུ་ལྷ་འདི་གིས་དོ་རུང་ལོག་ཅི་ར་ཏེ་རྣམ་པ་སྣ་ཚོགས་ཀྱི་སྒོ་ལས་སྡིག་པ་བསགས་པའི་གི་ཉེས་དམིགས་དགེ་བ་སྒྲུབ་པའི་གི་ཕན་ཡོན། ང་བཅས་ར་སྐྱེ་དགོཔ་ཅིག་ཨིན་པ་ཅིན་ཤི་ར་ཤི་དགོ། ང་ཡང་སྟག་ལུ་སྦྱིན་པ་མ་བཏང་ས་ཅི་རུང་ནམ་ཅིག་ལུ་ཤི་དགོ། དེ་བཟུམ་སྦེ་ང་བཅས་ར་ག་ར་དེ་དང་ཅོག་ར་འཐད། ད་ཨ་ནི་འབད་ནི་འདི་གིས་ང་གིས་ད་རེས་ད་སྟག་ལུ་སྦྱིན་པ་བཏང་མི་འདི་གི་ཕན་ཡོན་དཔག་ཏུ་མེད་པའི་གི་དགེ་བའི་རྩ་བ་འདི་གིས་ཏེ་དུས་ནམ་ཞིག་ན་སངས་རྒྱས་པའི་གི་རྒྱུ་ལུ་འགྱོ་ནི་ཨིན། ཟེར་ཨ་ནི་བཟུམ་མའི་གི་ཏེ་དེ་ལས་ང་བཅས་ར་སྤྲོ་བ་བསྐྱེད་ནི་གི་གསུང་རྣམ་པ་སྣ་ཚོགས་ཅིག་གསུངམ་ལུ་བརྟེན་ཏེ་གི་སྦེ་ཏེ་ཡབ་དང་ཡུམ་མའི་སྡུག་བསྔལ་ཨ་ཙི་ཙི་ཆུང་སུ་འགྱོ་སྟེ་གི་སྦེ་ཏེ་དེ་ལས་ཏེ་སྲས་ཀྱི་སྐུ་གཟུགས་ཀྱི་རུས་འདི་ཚུ་ག་ར་སྒྲོམ་སྟེ་གི་སྦེ་རིན་པོ་ཆེ་སྣ་བདུན་གྱི་སྒྲོམ་བཟོ། ཏེ་ཨ་ནི་གི་ནང་ཁོངས་ནང་དེ་གི་བྱང་ཆུབ་སེམས་དཔའ་ཁོང་རའི་གི་སྲས་དེ་གི་རུས་བུ་དེ་བཙུགས། ཏེ་ཨ་ནི་གི་ཁ་ལུ་མཆོད་རྟེན་དེ་བཞེངས་སྦེ་བཞག་བཞགཔ་ཨིན་མས། ཏེ་ཨ་ནི་གི་མཆོད་རྟེན་འདི་ད་ལྟོ་བལ་ཡུལ་ལུ་ད་ང་བཅས་ར་ནེ་པཱལ་བལ་ཡུལ་ལུ་ད་མཆོད་རྟེན་རྣམ་གསུམ་ཟེར་ཡོདཔ་ད་ལུ་སྟག་མོ་ལུས་སྦྱིན་གྱི་མཆོད་རྟེན་ཟེར་མི་འདི་ཨ་ནི་ད་ང་བཅས་ར་ད་རྒྱལ་པོ་སེམས་ཅན་ཆེན་པོ་གི་སྐུ་རུས་ཀྱི་ཏེ་དེ་ལས་ནང་རྟེན་བྱས་པའི་གི་མཆོད་རྟེན་འདི་ཨིན་ཟེར་ཞུ་ནི་ཨིན། ཏེ་དེ་ལས་ཏེ་རྒྱལ་པོ་འཁོར་དང་བཅས་པ་ཕོ་བྲང་དུ་ལོག་བྱོན། ད་དེ་ལས་ཏེ་དེ་དགེ་བ་འདི་ཚུ་ལུ་ཁོང་ར་གིས་བསམ་བློ་བཏང་། ཏེ་ག་ར་གིས་ར་དེ་ལས་ཏེ་ང་བཅས་ར་ཏེ་སྲས་འདི་ལུ་ཕངས། སྲས་འདི་གིས་དགེ་བ་རྒྱ་ཆེན་པོ་ཨ་ནེམ་ཅིག་གནང་བའི་སྒང་ལས་དེ་གིས་བསྐུལ་མ་འབད་དེ་གིས་སྦེ་ག་ར་དགེ་བའི་ལཱ་ལུ་བརྩོན་ནི་ཐོབ་ཅི་ཟེརཝ་ཨིན་པས། ད་ཨ་ནི་སྐབས་ལུ་སངས་རྒྱས་ཀྱིས་ད་ཨ་ནི་སྦེ་གསུངམ་ཨིན་མས་ད། ཨ་ནི་གི་སྐབས་ཀྱི་རྒྱལ་པོ་ཤིང་རྟ་ཆེན་པོ་ཟེར་མི་འདི་ག་ཨིན་ན་མནོ་བ་ཅིན་ད་ལྟོ་ངེའི་ཡབ་རྒྱལ་པོ་ཟས་གཙང་ཨིན། དེའི་སྐབས་ཀྱི་ཡུམ་འདི་རྒྱལ་པོའི་བཙུན་མོ་འདི་ག་ཨིན་ན་མནོ་བ་ཅིན་ད་ལྟོ་ངེའི་ཡུམ་སྒྱུ་འཕྲུལ་ལྷ་མཛེས་མ་འདི་ཨིན། དེའི་དུས་ན་སྲས་སྦོམ་ཤོས་སྒྲ་ཆེན་པོ་ཟེར་མི་འདི་རྒྱལ་བ་བྱམས་པ་ཨིན། སྲས་བར་ན་གོམ་ལྷ་ཆེན་པོ་ཟེར་མི་འདི་བྱང་ཆུབ་སེམས་དཔའ་བ་སུ་མི་ཏྲ་ར་ཨིན། ཨ་ནི་གི་སྐབས་ན་རྒྱལ་པོ་ཐ་ཆུང་སེམས་ཅན་སྟག་མོ་ལུ་སྐུ་ལུས་སྦྱིན་པ་བཏང་མི་འདི་གཞན་ཅིག་ཨིན་ན་མནོ་མནོ་བསམ་མ་བཏང་། ད་ལྟོ་ང་ཨིན་ཟེར་གསུངམ་ཨིན་པས། དེའི་དུས་ན་ཡང་ང་གིས་སྟག་གི་ཕྲུ་གུ་གཉིས་དང་ཨའི་དང་བཅས་པ་ང་གིས་སྲོག་སྐྱབས་མཛད་ཅི། ང་སྔོན་དུས་ཚོད་ཡུན་རིངམོ་ལས་ཁོང་ཆ་ཁྱབ་ཨ་ནི་བཟུམ་མའི་གི་སྲོག་ལས་སྐྱབས་ཏེ་གིས་སྦེ་བདེ་བའི་གི་ལམ་ལུ་བཀོད་དེ་གིས་སྦེ་ང་གིས་ཁོང་ལུ་ཕན་བཏགས་བཏགསཔ་ཙང་ཙ་ར་ཨིན། ད་ལྟོ་བཟུམ་ཅིག་ཨིན་པ་ཅིན་ད་ང་མངོན་པར་རྫོགས་པ་སངས་རྒྱས་ཏེ་གིས་སྦེ་ད་ཨ་ནི་འབད་ནི་འདི་གིས་ཏེ་དེ་ལས་ང་གིས་ད་དེ་ལས་ད་ཁོང་མ་ཕམ་གསུམ་མའི་ཨརཝ་རྐྱབ་སྟེ་གིས་སྦེ་རོགས་ཀྱིས་བསད་ནི་གི་གདོང་ཁར་ཁ་ཐུག་མི་གི་སྡུག་བསྔལ་འདི་ལས་སྐྱབས་པ་གིས་མ་ཚད་དུས་ནམ་ཡང་ འཁོར་བའི་སྡུག་བསྔལ་འདི་མྱོང་མ་དགོ་པའི་གི་འཁོར་བའི་སྡུག་བསྔལ་ལས་བསྐྱབས་ཏེ་གི་སྦེ་ཏེ་དེ་ལས་ང་བཅས་ར་མྱ་ངན་ལས་འདས་པའི་གོ་འཕང་ལུ་བཀོདཔ་ཨིན། ལས་དང་འབྲེལ་བ་ཟེར་མི་འདི་ཨ་ནི་བཟུམ་གྱི་ཏེ་ཁྱད་ཆོས་ཡོདཔ་ཨིན། ཕན་ཡོན་ཡོདཔ་ཨིན་ཟེར་གསུངམ་མས། ད་ཨ་ནི་འབད་ནི་འདི་གིས་སེམས་བསྐྱེད་ཆེན་པོ་རྒྱལ་པོ་སེམས་བསྐྱེད་ཆེན་པོའི་སྟག་མོ་ལ་སྐུ་ལུས་སྦྱིན་པ་བཏང་བའི་ལེའུ་འདི་མདོ་སྡེ་མཛངས་བླུན་གྱི་ནང་ཁོངས་ནང་ལས་ལེའུ་གཉིས་པ་འདི་ཨིན་ཟེར་ཞུ་ནི། ད་ཨ་ནི་ང་བཅས་ར་ག་ར་ཏེ་དེ་ལས་སངས་རྒྱས་ཀྱི་དེ་ལས་ལམ་ལུ་བརྩོན་འོང་མི་གི་སྐབས་སུ་ལུ་སངས་རྒྱས་ཀྱི་ཡོན་ཏན་ཁྱད་པར་ཅན་དང་པོ་ར་ག་ཐོབ་དགོཔ་ཟེར་བ་ཅིན་སྦྱིན་པའི་ཕ་རོལ་ཏུ་ཕྱིན་པ་འདི་ཐོབ་དགོ་པས། དེ་ལས་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ། བཟོད་པའི་ཕ་རོལ་ཏུ་ཕྱིན་པ། བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པ། བསམ་གཏན་གྱི་ཕ་རོལ་ཏུ་ཕྱིན་པ། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྟེ་ཕར་ཕྱིན་དྲུག། ད་དེ་ཁར་ལུ་དེ་ལས་ང་བཅས་ར་ལས་དོ་རུང་རིམ་པ་བཞིན་དུ་ཐབས་ཀྱི་ཕ་རོལ་ཏུ་ཕྱིན་པ། སྟོབས་ཀྱི་ཕ་རོལ་ཏུ་ཕྱིན་པ། སྨོན་ལམ་གྱི་ཕ་རོལ་ཏུ་ཕྱིན་པ། ཡེ་ཤེས་ཀྱི་ཕ་རོལ་ཏུ་ཕྱིན་པ་སྟེ་ཕ་རོལ་ཏུ་ཕྱིན་པ་10་ཡོངས་སུ་རྫོགས་ཏེ་བ་ལྷགཔ་ཏེ་སངས་རྒྱས་ཀྱི་ས་ནང་མི་ལྷོད། ཏེ་ད་ལྟོ་ཨ་ནི་སངས་རྒྱས་ཀྱིས་ཨ་ནི་གསུངས་མི་འདི་ཏེ་སྦྱིན་པའི་ཕ་རོལ་ཏུ་ཕྱིན་པ་ཨིན་མས། ཏེ་ང་བཅས་ར་ཆ་ཁྱབ་སྦེ་དེ་ལས་ད་སྦྱིན་པ་བཏང་ནི་འདི་ལུ་མ་བརྩོན་པ་ཅིན་ཏེ་ང་བཅས་ར་འཁོར་བ་ནང་འཁོར་བའི་ཚེ་ན་ཡང་ལོངས་སྤྱོད་མི་ཐོབ། ཏེ་དེ་བཟུམ་སྦེ་དེ་ལས་ལོངས་སྤྱོད་ངོ་མ་འདི་སངས་རྒྱས་ཀྱི་ད་བསམ་གྱིས་མི་ཁྱབ་པའི་ཡོན་ཏན་སྤངས་རྟོགས་ཀྱི་ཡོན་ཏན་འདི་ཚུ་ཨིན་མས། འདི་ཚུ་ཐོབ་ནི་གི་འགོ་དང་པ་འདི་ཡང་སྦྱིན་པ་བཏང་ནི་འདི་ཨིན། ད་ཨ་ནི་འབད་ནི་འདི་གིས་ང་བཅས་ད་སྦྱིན་པ་ལུ་ཏེ་དེ་ལས་ཏེ་སྦྱིན་པ་ཟང་ཟིང་གི་སྦྱིན་པ། དམ་པའི་ཆོས་ཀྱི་སྦྱིན་པ། ཏེ་དེ་ལས་མི་འཇིགས་པ་སྐྱབས་ཀྱི་སྦྱིན་པ་ཟེར་ཡོདཔ་ད་ལུ་ཨ་ནི་ཚུ་ཟང་ཟིང་གི་སྦྱིན་པ་གི་གྲས་ཚུད་པས། ཟང་ཟིང་གི་སྦྱིན་པ་གི་ནང་ན་ལུ་ཏེ་གཏོང་བ་དང་གཏོང་བ་ཆེན་པོ་དང་ཤིན་ཏུ་གཏོང་བ་ཟེར་ཡོདཔ་ད་ལུ་ཏེ་དེ་ལས་གཏོང་བ་ཟེར་མི་འདི་རང་གི་རྒྱུ་ནོར་ལོངས་སྤྱོད་མེན་མ་གཞི་ཡོད་ཚད་ཅིག་སྦྱིན་པ་བཏང་མི་འདི་གཏོང་བ་ཨིན། ཏེ་དེ་ལས་ད་གཏོང་བ་ཆེན་པོ་ཟེར་མི་འདི་རང་གི་བུ་དང་བུམོ་རང་གི་ཏེ་དེ་ལས་བཟའ་ཚང་ལ་སོགས་པ་ཡང་ཕངས་སེམས་མེད་པར་སྦྱིན་པ་བཏང་ཚུགས་མི་འདི་གཏོང་བ་ཆེན་པོ་ཨིན། ཤིན་ཏུ་གཏོང་བ་ཟེར་མི་འདི་ཨ་ནི་སྦེ་དེ་ལས་རང་གི་སྐུ་ལུས་སྦྱིན་པ་བཏང་། སྐུ་ལུས་ཀྱི་དེ་ལས་ཕྱག་བྱས་སྦྱིན་པ་བཏང་ནི། སྤྱན་སྟོན་སྦྱིན་པ་གཏོང་ནི། དབུ་གི་གཙུག་ཏོར་ཏོ་སྦྱིན་པ་བཏང་ནི། ད་ཨ་ནི་ཚུ་དེ་ལས་ཤིན་ཏུ་གཏོང་བ་ཨིན། ད་ཨ་ནི་འབདཝ་ད་ལུ་དེ་ལས་ཟང་ཟིང་གི་སྦྱིན་པ་ལུ་ཡང་ཨ་ནི་སྦེ་ཡོད། དེ་བཟུམ་སྦེ་དེ་ལས་ང་བཅས་ར་མི་འཇིགས་པ་སྐྱབས་ཀྱི་སྦྱིན་པ་ཟེར་མི་འདི་སེམས་ཅན་གཞན་སྡུག་བསྔལ་ལས་སྐྱབས་པའི་གི་སྐྱབས། སྐྱབས་དེ་ལུ་ཡང་རྣམ་པ་སྣ་ཚོགས་ཡོད་པའི་གི་ནང་ཁོངས་ནང་ད་ལྟོ་སངས་རྒྱས་ཀྱིས་ཁོང་ལུ་སྐྱབས་མཛད་མི་འདི་ཏེ་དེ་ལས་མི་འཇིགས་པ་སྐྱབས་ཀྱི་སྦྱིན་པ་མཛད་དེ་གི་སྦེ་ཁོང་སྲོག་ལས་ཐར། དམ་པའི་ཆོས་ཀྱི་སྦྱིན་པ་གནང་སྟེ་གི་སྦེ་ཁོང་འཁོར་བ་དང་ངན་སོང་གི་སྡུག་བསྔལ་ལས་སྒྲོལ་བར་མཛདཔ་ཨིན་པས། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་ད་སྦྱིན་པ་བཏང་ནི་ལུ་ནང་གསེས་ག་དེ་སྦེ་ཡོདཔ་ཨིན་ན། སྦྱིན་པ་བཏང་མི་གི་ནང་ཁོངས་ནང་ལས་ཕན་ཡོན་སྦོམ་ཤོས་འདི་དམ་པའི་ཆོས་ཀྱི་སྦྱིན་པ་འདི་ཨིན། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་སྦེ་ཆོས་སྦྱིན་སྡེ་ཚན་འདི་ནང་ལུ་རྟག་བུ་ན་བུ་ཆོས་བཤད་འཆད་ཉན་ཉན་ལོང་མེད། ང་གིས་བཏང་མི་ཚུགས། ཨ་ཙི་རེ་ཨ་ཙི་རེ་བཏང་བཞག་མི་ཚུ་ལོག་ཅི་ལོག་ཅི་ཉན། ཏེ་རྒྱ་ལ་རྒྱ་ལ་ང་ཨ་ཙི་རེ་ཞུ་སྦེ་མེད་མི་ཚུ་ང་བཅས་ར་ཚུ་གི་ཐུགས་ལུ་བསྣམས་ཏེ་གི་སྦེ་ང་བཅས་ར་ཚུ་གི་ཡོད་པའི་གི་ཟང་ཟིང་གི་སྦྱིན་པ་ཆུང་ཀུ་ཅིག་དེ་ལས་ང་བཅས་ར་གིས་བཏང་མ་ནུག་མ་ཞུ་མ་སྡོད་པར་ཞིན་ན་རང་གིས་འབད་ཚུགས་འབད་ཚུགས་གང་འཚམ་གང་འཚམ་རེ་བཏང་སྟེ་གི་སྦེ་ཏེ་མཛད་དགོཔ་འདི་གལ་ཆེ་སྨོ་ཤིག། ད་ཨ་ནི་འབད་ནི་འདི་གིས་ཏེ་ད་རེས་དུས་ཆེན་ལྔ་འཛོམས་དང་འཁྲིལ་ཏེ་གི་སྦེ་ད་སངས་རྒྱས་ཀྱིས་སྐྱེ་བ་སྔ་མའི་གི་གནས་སྐབས་ནང་ལུ་སེམས་ཅན་སྟག་མོ་ལ་སྐུ་ལུས་སྦྱིན་པ་ག་དེ་སྦེ་བཏང་བཏངམ་ཨིན་ན། དེ་བཏང་དགོ་པའི་རྒྱུ་མཚན་འདི་ཚུ་ཡང་ག་དེ་སྦེ་ཡོདཔ་ཨིན་ན། ད་ཨ་ནི་ཚུ་ག་ར་གིས་མཁྱེན་དགོཔ་གལ་ཆེ་སྟེ་གི་སྦེ་དུས་ཚོད་མེད་རུང་ཞུ་དོ། ག་ར་གིས་ཐུགས་ལུ་ལེགས་པར་བསྣམས་ཏེ་གི་སྦེ་ང་བཅས་ར་སངས་རྒྱས་བཅོམ་ལྡན་འདས་ཟེར་མི་འདི་འཇིག་རྟེན་གྱི་ཁམས་ནང་བྱོན་མི་འདི་གིས་སེམས་ཅན་ལུ་ཕན་ག་དེམ་ཅིག་ཐོགས་དོ་ཡོདཔ་ཨིན་ན། ཐུགས་ལུ་ལེགས་ཤོམ་སྦེ་བསྣམས་ཏེ་གི་སྦེ་སངས་རྒྱས་ཆོས་དང་དགེ་འདུན་གསུམ་འདི་ང་བཅས་ར་གི་སྐྱབས་གནས་བླ་ན་མེད་པ་ཨིན་པ་དུས་དང་རྣམ་པ་ཀུན་ཏུ་ཐུགས་ལུ་བསྣམ་དགོཔ་འདི་གལ་ཆེ་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་སྤྱོད་ཕྱིར་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སྟོན་པ་འཇིག་རྟེན་ཁམས་སུ་བྱོན་པ་དང་། བསྟན་པ་ཉི་འོད་བཞིན་དུ། བསྟན་འཛིན་དཔོན་སློབ་ཤིན་ཏུ་མཐུན་པ་ཡིས། བསྟན་པ་ཡུན་རིང་གནས་ བཀྲ་ཤིས་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།